ད་བུམ་ཐང་གླིང་རྒྱབ་ཁར་གྱི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོད་པའི་ཞུ་བ་འདུག་ལགས། དྲི་བ་འདི་བཀོད་གནང་ལགས། ལགས། མི་རྗེ་ཚོགས་དཔོན་བཀའ་དྲིན་ཆེ་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་མི་རྗེ་བློན་ཆེན་ལུ་ཕུལ་ནི་ལགས། ད་དྲི་བ་གི་རྒྱབ་ཁུངས་མདོར་བསྡུས་ཅིག་ནཱ་ལུ་ཞུ་བ་ཅིན་ལགས། ད་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་དུས་ཡུན་ཟླཝ་གཉིས་ཀྱི་ནང་འཁོད་ནང་ལུ་ད་ཨ་ནེམ་ཅིག་ནང་ལུ་ཏེ་ང་བཅས་ར་ས་སྣུམ་པེ་ཊོལ་དང་ཌི་ཟེལ་གྱི་ཏེ་གོང་ཚད་འདི་ཧ་ལམ་ཐེངས་གསུམ་དེ་རེ་ཏེ་ཡར་སེང་འགྱོཝ་ད་ལུ་ཏེ་ད་གོང་ཚད་འདི་གནམ་མེད་ས་མེད་མཐོ་དྲགས་ཅིག་སྦེ་ར་ཏེ་འགྱོ་ནུག་ཟེར་ཞུ་ནི་ལགས། པེ་ཊོལ་དང་ཌི་ཟེལ་གྱི་གོང་ཚད་འདི་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་ཅི་ཡང་ནཱ་མི་རྗེ་བློན་ཆེན་གྱིས་ར་ག་ར་ཧིང་སངས་ས་སྦེ་ར་ཞུ་སྟེ་ཏེ་ད་ནང་འདྲེན་འདི་ག་ར་ཏེ་ང་བཅས་ནང་འདྲེན་འབད་དགོ་ནི་འདི་གིས་ཅ་རྣམ་ཅ་ཆས་ཏེ་ང་བཅས་ར་བཟོ་སྐྲུན་གྱི་ཅ་ཆས་ཚུ་ག་ར་ནང་འདྲེན་འབད་དགོ་ནི་འདི་གིས་ཏེ་ད་ཧེ་མ་ལས་ར་ཏེ་གོང་ཚད་འདི་ཐེབས་སྦེ་ར་ཡོད་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཅ་རྣམ་གྱི་གོང་ཚད་འདི་ཚུ་ལགས། ད་ད་རིས་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ར་ས་སྣུམ་པེ་ཊོལ་དང་ཌི་ཟེལ་གྱི་གོང་ཚད་འདི་ཏེ་ཐེབས་སྦེ་ར་གོང་ཚད་གནམ་མེད་ས་མེད་མཐོ་དྲགས་སྦེ་འགྱོ་བའི་སྒང་ལུ་ད་འདི་གིས་ཏེ་ང་བཅས་ར་ཅ་རྣམ་གྱི་གོང་ཚད་འདི་ཚུ་ཏེ་གནམ་མེད་ས་མེད་ཏེ་ཡར་སེང་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ད་འདི་གིས་སྦེ་བཟའ་འཐུང་གི་རིགས་འདི་ཚུ་ཡང་ལགས། ཏེ་ཐ་ན་ང་བཅས་ར་མི་ཏེ་ང་བཅས་ར་གི་ནང་མི་སྡེ་ནང་ལུ་ལ་ལུ་ཅིག་ཏེ་བཟའ་འཐུང་ཡང་ཏེ་ཉོ་མ་ཚུགས་པའི་གི་ཏེ་དཀའ་ངལ་ཡང་ཐོན་སྲིད་ནི་གི་ཉེན་ཁ་ཅིག་ལུ་ཏེ་འགྱུར་དོ་ཟེར་ཞུ་ནི་ཨིན་ལགས། ད་ད་རིས་ཅིག་ང་བཅས་ཀྱིས་ལེགས་ཤོམ་སྦེ་ཏེ་ཧ་གོ་མ་ཚུགས་མི་འདི་ད་ཧེ་མ་འབད་བ་ཅིན་ང་བཅས་ར་ཏེ་ད་རྒྱ་འབྲུག་གཉིས་ཀྱི་ཏེ་མཐུན་ལམ་ལས་བརྟེན་ཏེ་ད་རིས་དེ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་ཏེ་མར་ཐབས་ཤེས་དང་གནས་སྐབས་ལེགས་ཤོམ་སྦེ་བརྟེན་ཏེ་གིས་སྦེ་ཏེ་མར་ས་སྣུམ་གྱི་གོང་ཚད་འདི་ཏེ་ད་ནཱ་འབྲུག་ལུ་ཏེ་དམའ་སུ་ཅིག་ཨིན་ཟེར་ཞུ་ནི་ལགས། ཏེ་ད་ད་རིས་ཀྱི་གནས་སྟངས་ནང་ལུ་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ར་ཏེ་པེ་ཊོལ་དང་ཌི་ཟེལ་གྱི་གོང་ཚད་འདི་ཏེ་ད་ང་བཅས་ར་ཁྱིམ་ཚང་རྒྱལ་ཁབ་ལས་འབད་དེ་ལྷག་སྟེ་གིས་ཧ་ལམ་ཏི་རུ་10་དེ་ཅིག་གིས་ཏེ་ང་བཅས་ནཱ་ལུ་མཐོ་ཡི་ཟེར་ཞུ་ནི་ལགས། ཏེ་འདི་འདི་ཏེ་ཨ་ནི་ག་དེ་སྦེ་བྱུང་སོངམ་ཨིན་ན་འདི་ང་བཅས་ཡ་ཙི་ཅིག་ལེགས་ཤོམ་སྦེ་ར་ཏེ་ད་མཁྱེན་དགོཔ་འདུག་ཟེར་ཞུ་ནི་ལགས། ད་ཨ་ནི་དེ་སྦེ་འབད་ནི་འདི་གིས་ཏེ་ད་རིས་མ་པ་ཨིན་ནི་འདི་ཏེ་ད་ཁ་ཙ་ཁ་ཉིནམ་ཅིག་ནམ་ཅིག་ནང་ལུ་ཏེ་རོགས་བསྟན་འཛིན་ལྷན་ཁག་གི་ཧོངས་ལས་འབད་དེ་འབད་རུང་ཏེ་ད་ཏེ་འདི་གི་ཚ་གྱང་འདི་བཞེས་ཏེ་གིས་སྦེ་ཏེ་ཕྱག་ལཱ་གནང་བའི་སྒང་ལུ་ཏེ་ཏི་རུ་1་དང་2་དེ་ཅིག་ཏེ་མར་ཕབ་འབད་ཚུགས་ཅི་ཟེར་དེ་སྦེ་གནས་ཚུལ་ནང་ལུ་དེ་སྦེ་བཀོད་དེ་གིས་འདུག་ཟེར་ཞུ་ནི་ལགས། ཏེ་མ་པ་ཌི་ཟེལ་གྱི་ཐད་ཁར་ལྷོདཔ་ད་འདི་ཏེ་ཏི་རུ་8་དེ་ཅིག་8་ལྷགཔ་ཅིག་འདི་མར་རྒྱ་གཞུང་ལས་ར་རོགས་ད་རུང་མར་ཕབ་འགྱོ་ནུག་ལགས། ཨིན་རུང་ཏེ་ད་རིས་ཏེ་མར་དང་ཕྱདཔ་ད་འདི་ང་བཅས་ནཱ་ལུ་ར་མཐོ་ཡི་ཟེར་ཞུ་ནི་ལགས། ཏེ་པེ་ཊོལ་གྱི་ཐད་ཁར་ལྷོདཔ་ད་འདི་ཏེ་མར་ཕབ་འགྱོ་མ་ཚུགས་པས། ད་རུང་ཆ་ཁྲམ་དག་པ་ཅིག་གིས་ཏེ་ཡར་སེང་སྦེ་ར་ལུས་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རིས་ཏེ་ད་རིས་ཏེ་དྲི་བ་འདི་ངོ་མ་ར་ང་བཅས་མི་རྗེ་བློན་ཆེན་གྱི་ཧོངས་ལས་ཏེ་ཧིང་སངས་ས་སྦེ་ཐད་ཀར་དུ་ཏེ་དང་པ་ར་ད་ང་བཅས་ར་ཧེ་མ་ཡོད་དོ་བཟུམ་སྦེ་ཏེ་ང་བཅས་ཟླཝ་དག་པ་ཅིག་གི་ཧེ་མ་ཡོད་དོ་བཟུམ་སྦེ་ར་ཏེ་ང་བཅས་འབྲུག་དང་ཏེ་མར་ང་བཅས་ར་གི་རྒྱ་གར་གཞུང་དང་གཅིག་ཁར་ལུ་གསུང་གྲོས་ལེགས་ཤོམ་སྦེ་གནང་ཞིནམ་ལས་ཏེ་ང་བཅས་ཀྱི་གོང་ཚད་འདི་ས་སྣུམ་གྱི་གོང་ཚད་འདི་པེ་ཊོལ་དང་ཌི་ཟེལ་གྱི་གོང་ཚད་འདི་ཏེ་ད་མར་འགྱོ་མ་ཚུགས་ཏེ་འབད་དེ་འབད་རུང་ཏེ་མར་ལས་རོགས་གསུང་གྲོས་གནང་ཞིནམ་ལས་ཏེ་མར་གྱི་དང་ཕྱདཔ་ད་ལུ་ང་བཅས་ཀྱི་ནཱ་ལུ་ཏེ་དམའ་སུ་ཅིག་བཞག་དགོ་མི་འདི་ཏེ་ངོ་མ་ར་ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་ནང་འདྲེན་ཏེ་ད་བརྒྱ་ཆ་ལས་འབད་བ་ཅིན་ད་80 90་དེ་ཅིག་ག་ར་ནང་འདྲེན་འབད་དགོ་ནི་འདི་གིས་ཅ་ཆས་འདི་ཚུ་ཨ་ནི་ལས་བརྟེན་ཏེ་སྦེ་གསུང་གྲོས་གནང་སྟེ་གིས་སྦེ་ང་བཅས་ཀྱི་ཏེ་གོང་ཚད་འདི་ས་སྣུམ་གྱི་གོང་ཚད་འདི་ང་བཅས་ཀྱི་མར་ལུ་དམའ་སུ་ཅིག་སྦེ་བཞག་དགོ་མི་འདི་འདི་ལས་བརྟེན་ཏེ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རིས་ཀྱི་གནས་སྟངས་ནང་ལུ་ཡང་ཏེ་ད་གཞུང་གི་ཧོངས་ལས་ཧེ་མ་བཟུམ་སྦེ་ར་ཏེ་གོང་ཚད་འདི་ཏེ་ད་ཐུང་སུ་ཅིག་བཞག་ནི་གི་ནང་ལུ་ཐབས་ཤེས་ག་དེ་སྦེ་སྒྲིག་སྟེ་ཡོད་ག་ཟེར། ད་ཨ་ནི་ནང་ལུ་ཏེ་ང་བཅས་ཀྱིས་ངོ་མ་ར་འདི་ནང་ལུ་ཏེ་ཚོགས་མང་ལུ་ཏེ་ཞུ་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་བློན་ཆེན་གྱི་ཧོངས་ལས་འདི་གི་ལན་ཅིག་ཚུར་ཁ་ནང་ཞུ་གནང་ལགས། ལགས་ལགས། ད་ཅི་ཞུ་དོ་བཟུམ་སྦེ་ད་ཏེ་ངེའི་བློན་པོ་གནམ་མེད་ས་མེད་ཁ་ཡར་སྟེ་སྡོད་དེ་འོང་ཟེར་ཞུ་ནི་སྦེ་ལན་ཞུ་ནི་གི་གོ་སྐབས་ཅིག་མི་ཐོབ་ག་ཟེར། ཨིན་རུང་ཏེ་ད་དྲི་བ་ང་ར་ལུ་འོང་ལས་དོན་ལན་འདི་ང་གིས་ཞུ་གེ་ཟེར་ཞུ་ནི་སྦེ། མ་པ་འདི་ནང་ལུ་ལན་ཧམ་པ་གཉིས་སྦེ་འདུག་ཟེར་མནོཝ་མས་ལགས། ང་ར་གིས་འབད་བ་ཅིན། དེ་རུང་ལན་འདི་ད་ལྟོ་གི་དྲི་བ་འདི་ཐད་ཀར་དུ་འབད་བ་ཅིན་གོང་མར་ཕབ་སྦེ་བཞག་ནི་གི་དོན་ལུ་གནས་སྐབས་ག་དེ་སྦེ་ཡོད་ག་ཟེར་རྒྱ་གཞུང་དང་ང་བཅས་ཁ་སླབ་སྟེ་ཟེརཝ་ད་མ་པ་ད་རེས་སྟབས་མ་བདེཝ་ད་རེས་ཐོན་ཐོནམ་མས། སྟབས་མ་བདེཝ་འདི་ག་དེ་སྦེ་ཐོན་ཐོནམ་ཨིན་ན་འབྱུང་ཁུངས་ཅིག་དང་སྟབས་མ་བདེཝ་སེལ་དགོ་པ་ཅིན་དེ་གི་ལམ་སྲོལ་ཅིག་ག་ཅི་འདུག་ག། ལམ་ཅིག་ག་དེ་སྦེ་འདུག་ག་བལྟ་དགོ་པས་པ་ལགས། ད་ནི་ད་ལྟོ་ཚུན་ཚོད་ང་བཅས་མར་ཁུ་འདི་ང་བཅས་རྒྱལ་ཁབ་ནང་ལུ་དེ་རུང་ག་དང་ག་གིས་བཏང་སྟེ་ཡོད་ག། ཏེ་ ཏེ་ལོ་ངོ་གཉིས་གསུམ་ཅིག་རྒྱབ་ལས་དེ་གུ་SDCBལ་ལས་བཙུགས་འབདཝ་ད་ཁོང་བཙུགས་སྡེ་གསུམ་དེ་ཅིག་གཞུང་མིན་གྱི་བཙུགས་སྡེ་ཨིན་ལགས། ཁོང་ཆ་སྒེར་གྱི་བཙུགས་སྡེ་ཨིན་ཟེར་ཞུ་ནི་སྦེ། དེ་བཟུམ་སྦེ་ར་ལེན་ཚུགས་ཀྱི་ས་གོ་དེ་རྒྱ་གཞུང་ལས་མེན་ལགས། ཏེ་མར་ལུ་PSU, Public Sector Unit ཟེར་ཁོང་ར་མར་ལུ་ཏེ་གཞུང་མིན་ལས་ཚོགས་ཅིག་ལས་ལེནམ་མས་ཟེར་ཞུ་ནི་སྦེ་ཨིན་ལགས། ད་ནི་ཁོང་ར་སྒྲིག་གཞི་ར་ཁོང་ར་སོ་སོ་སྦེ་བཟོ་སྟེ་འདུག། ཨིན་རུང་རིན་གོང་གི་རིན་ཚད་འདི་འབད་བ་ཅིན་ཏེ་ང་བཅས་གཏེར་དངོས་ལྷན་ཁག་གིས་བཟོ་སྟེ་འདུག་ལགས། 2016་ལས་འགོ་བཙུགས་ཏེ་ཁོང་གིས་བཟོ་སྟེ་འདུག། 2021་ལུ་ཡང་20་དང་21་གི་བར་ན་ཡང་ཁོང་གིས་ལོ་ལྔ་གི་རྒྱབ་ལས་ད་ནི་རིན་ཚད་འདི་དོ་རུང་ལུ་ཐག་བཅད་རི་ཝའིསི་འབད་དགོ་ཟེར་ཞུ་བ་ལྷོད་ཅི་ལགས། ད་ནི་ང་ཡང་ད་ལྟོ་པེན་ཌེ་མིག་མས་ནད་ཡམས་ཀྱི་སྐབས་ལུ་དཔལ་འབྱོར་གྱི་གནས་སྟངས་གནམ་མེད་ས་མེད་ཏེ་སྒྲིང་སྒྲིང་མེད་པའི་སྐབས་ལུ་ཏེ་གོང་ཡར་སེང་འབད་དེ་འདི་མི་བཏུབ་སྨོ་ཟེར་ང་བཅས་ཏེ་ཨེབ་བཞག་ཡི་ཟེར་ཞུ་ནི་སྦེ། ལན་ད་རེས་འབད་ང་ལས་ཏེ་པེན་ཌེ་མིག་འདི་ཨ་ཙི་ཡང་སུ་ཅིག་འགྱོ་རུང་ར་ཏེ་གཅིག་གིས་སླབ་མི་འདི་འདྲོག་འདྲོག་སྦེ་ཧང་ག་འདྲེས་ཟེར་སླབ་དོ་བཟུམ་སྦེ་ཨ་ཙི་ཅིག་ད་ནི་ལས་ཕར་ད་ལེགས་ཤོམ་མི་འགྱོ་ག་ཟེར་མནོ་བ་ཅིན་ཏེ་ང་བཅས་ར་གི་རང་ལུ་དབང་ཚད་ག་ནི་ཡང་མེད་པའི་གི་ཏེ་ལུང་ཕྱོགས་དང་འཛམ་གླིང་ནང་སྟབས་མ་བདེཝ་ཐོན། ར་ཤི་ཡ་དང་ཡུ་ཀེ་རེན་གྱི་སྟབས་མ་བདེཝ་ཐོན། དེ་གི་བྱེལཝ་དེ་གིས་སྦེ་ཏེ་ད་རི་པལ་ཨི་ཕེཀཊ་གཞན་མི་ལེ་ཤ་འོངམ་མས་ལགས། ཨ་ནི་འོངམ་ལས་གཅིག་འདི་ཏེ་ད་ས་སྣུམ་གྱི་གོང་ཡར་འཛེགས་མི་འདི་མས། གཅིག་ད་ལྟོ་ཡང་འཛེགས་ཏེ་ཡོད་པའི་ཁ་ལས་མཇུག་པར་ནཱ་ལས་ཕར་བཟའ་འཐུང་གི་གོང་ཡར་འཛེགས་འོང་ག་ཡང་མི་ཤེས་ལགས། ཏེ་གཙོ་བོ་ར་གནས་སྟངས་འདི་ཏེ་ཕར་གྱི་བྱེལཝ་འདི་ག་དེམ་ཅིག་མགྱོགས་མགྱོགས་སྦེ་ཞི་འོང་ག། དེ་ལས་འཛམ་གླིང་ནང་རྒྱལ་ཁབ་དེ་ནང་ལུ་འབྲེལ་བ་ཡོད་མི་གི་རྒྱལ་ཁབ་འདི་ཚུ་གི་ཏེ་སྒྲིག་གཞི་འདི་ཚུ་ག་དེ་སྦེ་བཟོ་སྟེ་ཐོན་འོང་ག། ཨ་ནི་ལུ་རག་ལས་ནི་ཨིན་མས་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ལན་འདི་ཐད་ཀར་དུ་ཞུ་བ་ཅིན་བརྒྱ་ཆ་ལས་བརྒྱ་ཆ་ང་བཅས་གཞུང་གི་ལག་པར་ཡང་མིན་ནུག་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ད་རེས་དུམ་གྲ་ཅིག་མར་འགྱོ་མི་འདི་ཌི་ཟེལ་གྱི་མར་འགྱོ་མི་འདི་ཁོ་ར་གིས་གསུང་དོ་བཟུམ་སྦེ་ར་ཏེ་ཡོདཔ་ཅིག་ཧ་ལམ་ཅིག་ཌི་ཟེལ་གྱི་གོང་ཏེ་ལི་ཊར་ལས་ཏི་རུ་དྲུག་དྲུག་དེ་རེ་འདི་རྒྱལ་སྤྱི་ནང་ར་ཏེ་མར་འབབ་ཡར་སོ་ཡི་ལགས་རོ། ལན་ཏི་རུ་ཕྱེད་དང་གཉིས་དེ་ཅིག་གི་འདི་ཏེ་གཉིས་ལང་མ་ལང་ཅིག་འདི་ང་བཅས་ནཱ་སྒྲིག་གཞི་ཅིག་བཟོ་སྦེ་ཚར་ཅིག་དབྱེ་བ་ཅིག་ཅིག་བལྟ་སྦེ་ཏེ་རུང་ད་རེས་ནཱ་ཨོའིལ་ཌིསི་ཊི་བིའུ་ཊརསི་ཁོང་ཀམ་པ་ནི་གསུམ་དེ་ཅིག་གིས་ཏེ་ཅིག་འོང་འབབ་ཨ་ཙི་ཙི་ཏེ་སྐད་དམ་སུ་ཅིག་བཟོ་སྦེ་ཏེ་སི་ཀུའིཛ་འབད་ཡི་ཟེར་ཞུ་ནི་སྦེ། ད་ཨ་ནི་གུ་ལས་ད་གཞུང་གི་ཕྱག་ལུ་ཡོད་རུང་མེད་རུང་ཡང་ན་ཏི་རུ་བཙུགས་ཏེ་གིས་སྦེ་མི་སེར་ལུ་མར་ཁུ་བླུག་པར་འགྱོཝ་ད་ཏི་རུ་ཏེ་སྦོམ་སྦོམ་ཆུང་ཆུང་ཅིག་གཞུང་གིས་སྦེ་ཨིང་སྐད་ནང་འབད་བ་ཅིན་སབ་སི་ཌི་བྱིན་དགོ་པས། ཏེ་ཡང་ན་དེ་གུ་ཁྲལ་ཧམ་པ་གཉིས་ཡོད་ལགས། གཅིག་སྔོ་ལྗང་གི་ཁྲལ་བརྒྱ་ལས་ལྔ་དང་ཏེ་ཚོང་ཁྲལ་གྱི་ཁྲལ་སེལསི་ཊེགསི་བརྒྱ་ལས་ལྔ་འབད་མི་ཅིག་འདུག། ད་ཨ་ནི་བཏོག་བཏང་ནི་ཨིན་ན་ཟེར། བཟང་བཟུམ་གྱི་དྲི་བ་ཨ་ནེམ་ཅིག་མས་ལགས། དེ་ལས་བརྒལ་ཏེ་གཞུང་གི་ལག་པར་མིན་ནུག་ཟེར་ཞུ་ནི་སྦེ། ད་ཨ་ནི་ཚུ་ཡང་མ་པ་ཏེ་རུང་ང་བཅས་གསུང་གྲོས་ལེ་ཤ་གནང་ཡི། དེ་ལས་མཁས་མཆོག་ཚུ་གིས་དེ་ལུ་བསླབ་བྱ་ཡང་ལེ་ཤ་གནང་སྟེ། ཏེ་ཞིབ་འཚོལ་ཅིག་འབད་འབད་བལྟ་སྦེ་འབདཝ་ད་ད་ལྟོ་ང་བཅས་རའི་གི་འབྲུག་པའི་ཏི་རུ་གུ་ཕོགཔ་ད་ཌི་ཟེལ་རེ་རེ་ལུ་ཌི་ཟེལ་ལི་ཊར་རེ་རེ་ལུ་ཏེ་ང་བཅས་ཀྱིས་དབྱེ་བ་ཅིག་ཅིག་བལྟ་སྦེ་འབདཝ་ད་ལུ་ཏེ་ལ་ལུ་ཅིག་ཏི་རུ་ལི་ཊར་རེ་རེ་160་70་འབད་མི་རྒྱལ་ཁབ་སྦེ་འདུག་ལགས། ལ་ལུ་ཅིག་མར་70་60་ལས་མར་ཡང་ཕོག་སྟེ་འདུག་ལགས། ཏེ་རྒྱལ་ཁབ་ལ་ལུ་ནང་ལུ་ཌི་ཟེལ་ལི་ཊར་རེ་རེ་ཏི་རུ་160་170་155་ཨིན་མས། ང་བཅས་འབད་བ་ཅིན་ཏེ་108་90་གི་ནང་འཁོད་ནང་ཨིན་མས། ཨིན་ཌི་ཡ་འབད་བ་ཅིན་ཏེ་ཁོང་འདི་རུང་མར་གྱི་མངའ་སྡེ་སོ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 ་ལུ་རང་སོའི་ཁྲལ་བསྡུ་ལེན་གྱི་དབང་ཚད་རང་སོ་སོ་སོ་ཡོད་ནི་དེ་གིས་ཏེ་གཅིག་སྦེ་མིན་ནུག་ལགས་རྒྱལ་ཁབ་ནང་ལུ། ཏེ་90་དེ་ཅིག་ལས་ཏེ་100་ལྷགཔ་ཅིག་གུ་ཁོང་ཡང་དེ་སྦེ་འདུག་ཟེར་ཞུ་ནི་སྦེ། ཏེ་རྒྱལ་ཁབ་ལ་ལུ་ཅིག་ཌི་ཟེལ་ལི་ཊར་རེ་རེ་ལུ་ཏི་རུ་60་70་75་འབད་མི་རྒྱལ་ཁབ་ཡང་ལེ་ཤ་འདུག་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་དབྱེ་བ་ཅིག་བལྟ་སྦེ་འབདཝ་ད་མར་ཁུ་གི་གོང་ལི་ཊར་རེ་ཏི་རུ་60་70་འབད་མི་གི་རྒྱལ་ཁབ་འདི་ཚུ་ག་ར་རྐངམ་ཞིག་སྡོད་ནུག་ལགས། ད་རེས་ཀྱི་དཔལ་འབྱོར་གྱི་གནས་སྟངས་ཀྱི་འོག་སྐྱོ་དྲགས་འགྱོ་ཡི་ནང་ལས་ལོང་མ་ཐལ་བར་སྡོད་མི་གི་རྒྱལ་ཁབ་ལེ་ཤ་འདུག། ལི་ཊར་མར་ཁུ་ལུ་100་ལྷགཔ་སྦེ་ཡོད་མི་རྒྱལ་ཁབ་འདི་ཚུ་ག་ར་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་ཡོད་མི་འདི་ཚུ་ཨིན་མས། གཞུང་གིས་དེ་ནང་ཤབ་རྐྱབ་སྟེ་མ་བཞག་པས་ལགས། ད་ཨ་ནི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་ཟེརཝ་ད་ལུ་དབྱེ་བ་ཅིག་ང་ད་ཅི་འགོ་བཙུགསཔ་ད་ཞུ་མི་འདི་ར་ཨ་ནི་ལན་འདི་དབྱེ་ཁག་གཉིས་སྦེ་ཞུ་ནི་འདུག་ཟེར། དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་དགོ་པ་ཅིན་ད་གནམ་མེད་ས་མེད་ཤབ་རྐྱབ་སྟེ་མི་བཏུབ་པས་ཟེར། གཞི་འགྱམ་ར་སྒྲིང་སྒྲིང་སྦེ་བཙུགས་དགོ་པས་ཟེར་གྱི་དམིགས་ཡུལ་ཅིག་ང་བཅས་བསྐྱེད་དོ་ཟེར་ཞུ་ནི་སྦེ། ད་ཤབ་རྐྱབ་བཞག་ནི་ཨིན་པ་ཅིན་ད་ཕྲང་ཞུ་ད་སྦེ་མི་སེར་སེམས་དགའ་བཅུག་ནི་ཨིན་པ་ཅིན་ཏེ་གཞུང་མ་དངུལ་གཞུང་གིས་བཙུགས་བཞག་སྦེ་ཁོང་ཧེ་མ་བཟུམ་སྦེ་བཞག་དགོ་པས་ལགས། ད་ཨ་ནི་སྦེ་བཞག་པ་ཅིན་ཏེ་ཏི་རུ་ལི་ཊར་རེ་ཏི་རུ་70་80་དེ་ནང་འཁོད་ནང་ཏེ་བཞག་མི་ཚུགས་ཟེར་དེ་མེན་ལགས། ལོ་50་དེ་ཅིག་ཏེ་བཞག་ཚུགས་ནི་འོང་། ཏེ་ནང་འཁོད་འོང་འབབ་འདི་ཉུང་སུ་ཉུང་སུ་འགྱོ། འོང་འབབ་བཟོ་ནི་གི་གནས་སྐབས་གནམ་མེད་ས་མེད་ཅིག་ད་ལྟོ་ཚུན་ཚོད་ཐོན་ཐོནམ་མིན་ནུག་ལགས། ཐོན་ཐོནམ་མིན་ནུག་ཟེརཝ་ད་ལུ་མང་ཤོས་ཀྱིས་སྐབས་སུ་བབ་པའི་གཞུང་གིས་མ་བཏོནམ་འདྲས་ཟེར་གྱི་ལོ་རྒྱུས་གསུང་གནང་ནི་མས། ད་ལྟོ་ཡོད་མི་གི་གནས་སྟངས་འདི་སྔོན་མ་ལས་འོང་མི་གི་བཅུད་སྡོམ་རྐྱབ་རྐྱབ་པའི་གི་གྲུབ་འབྲས་སྦེ་འདུག་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་མིན་ནུག་ཟེར། ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ནང་འདྲེན་གྱི་གཞི་འགྱམ་ལེགས་ཤོམ་སྦེ་བལྟ་བ་ཅིན་ཨིམ་པོརཊསི་འདི་ཀོ་ལི་ཊི་བལྟ་བ་ཅིན་མང་ཤོས་བཟའ་འཐུང་ནང་འགྱོ་ནུག་ལགས། ཕྱི་ཚོང་གི་ཀོ་ལི་ཊི་བལྟ་བ་ཅིན་གློག་མེ་ཅིག་འདི་འདུག། ད་ལས་མར་འགྱོ་གི་ལས་མང་ཤོས་ཏེ་རྡོ་དང་གཏེར་རྫས་ཀྱི་ལཱ་ཨིན་མས། དེ་ས་ཡི་འོག་ལས་བཏོན་ཡི་བཏོན་ཡི་སྦེ་བཙོང་སྡོད་ནུག་ལགས། ཨ་ནི་འབདཝ་ད་ཨ་ནི་ང་བཅས་ཀྱི་དང་པ་ཅིག་ལུ་ཊེ་རེཌ་ཌེ་ཕི་སིཊ་འདུག། གཉིས་པ་ཅིག་ལུ་ནང་འདྲེན་དང་ཕྱི་ཚོང་གི་ཚོང་གི་ཀོ་ལི་ཊི་བལྟཝ་ད་ལུ་སྤུས་ཚད་བལྟཝ་ད་ལུ་ཏེ་རྒྱལ་ཁབ་གཞན་མི་གིས་བལྟ་སྦེ་འབདཝ་ད་རང་གནམ་མེད་ས་མེད་སེམས་ཤོརཝ་མས་ཟེར་ཞུ་ནི་སྦེ། དེང་སང་གི་འགྱུར་བ་ནཱ་ལས་ཕར་ད་འགྱོ་སྟེ་དུས་རབས་21་པའི་གི་ཚོང་རྐྱབ་དགོ་པ་ཅིན་ཚོང་གི་སྤུས་ཚད་མ་འདྲཝ་དགོ་པས་པ་ལགས། དཔེ་འབད་བ་ཅིན་ང་བཅས་ར་ད་མའི་ཀོ་རོ་ཅིཔསི་གི་ནང་དགོ་པས། ཌི་ཇི་ཊལ་གྱི་ལའིན་ནང་ལས་ཕར་དགོ་པས། བརྡ་དོན་འཕྲུལ་རིག་གི་ནང་ལས་ཕར་དགོ་པས། དེ་ཚུ་ང་བཅས་ནཱ་ལས་ཐོན་ཁུངས་ཀྱི་ས་གོ་ར་མིན་ནུག་ལགས། ཨ་ནི་བཟུམ་འབདཝ་ད་ཏེ་ད་ང་བཅས་ལོ་རྒྱུས་སླབ་དོ་ལགས། ད་མི་སེར་ལུ་ཤབ་རྐྱབ་སྟེ་གིས་སྦེ་སབ་སི་ཌི་སྦེ་བྱིན་སྦེ་མི་སེར་ཚར་གཅིག་ཁྲལ་ཚར་གཅིག་སེམས་དགའ་བཅུག་ན། ཡང་ན་རང་གི་ཕོཝ་འདི་རང་གིས་སྒྱིད་པ་ཐེབས་སྦེ་བཟོ་ནི་ན། ད་མི་སེར་ལུ་འོང་འབབ་བཟོ་ནི་གི་ཏེ་གོ་སྐབས་ཕུལ་ཞིན་ན་འོང་འབབ་བཟོ་ཞིན་ན་མར་ཁུ་གི་གོང་འདི་ཡར་འཛེགས་ཐེབས་རང་གིས་སྤྲོད་ཚུགསཔ་ཅིག་རུང་གལ་སྲིད་ན་ར་མར་ཕོག་སྦེ་ཡར་སོང་པ་ཅིན་ཏེ་རང་གི་ཁག་ཅིག་མས། ཏེ་རང་གིས་ཉོ་ནི་ཅིག། གཞུང་གིས་དེ་གུ་ཤབ་མ་པ་ལས་མ་རྐྱབ་པར་བཞག་པ་ཅིན་རྒྱལ་ཁབ་འདི་ནང་ཕར་ལོ་བཅུ་ཕྲག་བཅུ་ཕྲག་གི་རིང་ལུ་ཨ་ཙི་དེ་ར་འགྲིག་ནི་འདྲས་ཟེར་གྱི་ལོ་རྒྱུས་ཅིག་དེ་སྦེ་སླབ་དོ་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ད་ལྟོ་ང་ཐད་ཀར་དུ་ལན་ཞུ་དགོ་པའི་གི་དྲི་བ་སྦེ་མེན་མས། གཞུང་གིས་ག་དེ་སྦེ་འབད་དོ་ག་ཟེརཝ་ད་ལུ་ལོ་རྒྱུས་ཅིག་སླབ་དོ། ཨིན་ནི་འདི་སླབ་དོ། སླབ་ད་ལུ་ང་བཅས་ཀྱིས་དུས་ཤུལ་ལས་ཏེ་མི་སེར་དགའ་བཅུག་ནི་གི་དོན་ལུ་ཤབ་རྐྱབ་སྟེ་འདི་མི་བཞག་ཟེར། དཔལ་འབྱོར་གྱི་གནས་སྟངས་ལོ་70་སང་ཕུད་ལུ་དགའ་ཏོག་ཏོ་བཟོ་ནི་ཅིག་མེན། མ་གཞི་ན་ཁྲལ་དང་རྒྱུ་ལུ་སྒྲིང་སྒྲིང་བཟོ་དགོ་པ་ཅིན་ཏེ་ཤབ་མ་རྐྱབ་དྲག་པས་ཟེར་གྱི་ལོ་རྒྱུས་ཨིན་ཟེར་ཞུ་ནི་སྦེ། ཏེ་ཅ་ཆས་ཀྱི་གོང་ཡར་འཛེགས་པའི་ལོ་རྒྱུས་ལེ་ཤ་སླབ་དེས་ལགས། ཏེ་ན་ཧིང་འབད་བ་ཅིན་ཨིན་ཕི་ལེ་ཤཱན་རེཊ་7.5་དེ་ཅིག་འདུག། དུས་ཅི་ད་རེས་འབད་བ་ཅིན་ཏེ་5.4་དེ་ཅིག་གུ་བབས་ཏེ་ཡོད་པ་ལགས། ད་ཨ་ནི་ཚུ་མ་པ་ང་བཅས་མི་སེར་ག་ར་གིས་མཁྱེན་དགོ་པས། ཏེ་གཞུང་གི་ཧོངས་ལས་ནད་ཡམས་ཀྱི་སྒྲིག་གཞི་འདི་ཡངས་སུ་ཡངས་སུ་བཟོ། ཚོང་འབྲེལ་ཕྱི་ཚོང་ནང་འདྲེན་འདི་ཨ་རྟག་བཟུམ་སྦེ་འབད་ཆོག་པའི་སྒང་ལས་ང་བཅས་ར་ག་ར་ད་ཐོ་དུམ་གྲ་རེ་ཕོག་སྟེ་ཡོད་རུང་ར་ཏེ་ད་ག་འབད་མི་འདི་ཨ་རྟག་འབད་མི་འདི་འབད། ཨ་རྟག་འབད་མི་འདི་ཟ། ཨ་རྟག་ཟ་མི་འདི་ཟ་སྦེ་སྡོད་ནི་གི་གོ་སྐབས་འདི་ཏེ་ང་བཅས་ར་ག་ར་གིས་ཤེས་ལགས། མི་དབང་མངའ་བདག་རིན་པོ་ཆེ་གི་བཀའ་དྲིན། རྒྱལ་ཁབ་ནང་ཆོས་སྐྱོང་གི་བཀའ་དྲིན། ཏེ་ང་བཅས་ར་མི་སེར་ག་ར་གི་བསོད་ནམས་ལས་བརྟེན་ཏེ་ལོ་གཅིག་གཉིས་ཅིག་རྩ་འགེངས་སྦེ་སྟབས་མ་བདེཝ་ཐོན་མི་སྐབས་ལུ་ཉ་ཉོ་འདི་གཞུང་ལུ་བཙོང་ནི་མེན། མ་གཞི་ན་རང་གིས་རང་ཀེ་རེ་དུམ་གྲ་རེ་བསྡམ། གློག་དུམ་གྲ་རེ་བཙུགས་ཏེ་གིས་སྦེ་ད་ཉ་ཉོ་ག་ར་གཞུང་ལུ་བཙོང་སྟེ་འདི་མི་བཏུབ་ཟེར་གྱི་བློ་སྟོབས་སྦེ་དུམ་གྲ་རེ་བྱུང་མི་དགོ་ག་ཟེར། མི་སེར་སྟབས་མ་བདེཝ་ད་གཞུང་ལས་སབ་སི་ཌི་ཨིན་རུང་མ་དངུལ་གྱི་ལྷན་ཐབས་ཨིན་རུང་ཞུ། གཞུང་མེདཔ་རང་གིས་རྒྱལ་ཁབ་གཞན་ཁ་ལས་ཞུ་སྦེ་སྡོདཔ་ད་ཏེ་ང་གིས་འབད་བ་ཅིན་ལགཔ་གནམ་མེད་ས་མེད་བརྐྱང་སྡོད་པ་ཅིན་རྒྱལ་ཁབ་འདི་འཕྲལ་དང་ཕུགས་ལུ་ལེགས་ཤོམ་སྦེ་མི་འགྱོ་ཟེར་མི་འདི་ང་བཅས་ར་ག་ར་གིས་ཤེས། ཏེ་ལོ་རྒྱུས་སླབ་ད་འདི་ག་ར་ཏེ་ཨ་ནི་གནམ་མེད་ས་མེད་ཅིག་གཙོ་བོ་མི་བཏུབ་མས་ཟེར་གྱི་ང་ར་གི་བསམ་འཆར་ཨིན་ལགས། ད་ང་བཅས་ཧོངས་ལས་ཨིན་པ་ཅིན་འབད་དགོ་མི་འདི་འབད་དགོ། ཁག་ཆེ་མི་འདི་འབད་དགོ། ཁག་མ་ཆེ་མི་འདི་ཨིན་པ་ཅིན་ཡང་ན་རྒྱལ་ཁབ་འཕྲལ་དང་རྒྱུ་ལུ་སྒྲིང་སྒྲིང་བཟོ་ནི་ཨིན་པ་ཅིན་ད་རེས་མི་སེར་གྱི་རེ་བ་རེ་འདོད་ག་དེ་སྦེ་ཡོད་རུང་ཏེ་ང་བཅས་དེ་ལུ་ཐག་མི་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས་ལགས། བཀའ་དྲིན་ཆེ་ལགས།